ལགས་སོ། ད་ལྟོ་ང་བཅས་རྒྱང་བསྒྲགས་ཕུལ་ས་གི་ས་གོ་འདི་རྡོ་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་ཕུལ་དོ་ཟེར་ཞུ་ནི་ལགས། དེ་ནང་ལས་ཕུལ་དགོ་མི་གི་དོན་དག་ངོ་མ་ར་ག་ཅི་སྨོ་ཟེར་བ་ཅིན་མ་གཞི་ང་བཅས་རའི་གི་འབྲུག་མི་ཡོངས་ཀྱིས་མ་མཁྱེནམ་མེད་ཟེར་ཞུ་ནི་ལགས། དེ་ནང་རྗེ་ཞིང་གཤེགས་ཀྱི་དགོངས་རྫོགས་དང་འབྲེལ་རྒྱལ་ཁབ་སྤྱིའི་སྐུ་རིམ་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གི་དབུ་བཞུགས་ཀྱི་ཐོག་ལས་གནང་མི་ག་ཡོད་ཟེར་ཞུ་ནི། དང་པ་ར་སྤྱན་རས་གཟིགས་ཀྱི་སྒྲུབ་ཆེན་ཉིནམ་15་དེ་ཅིག་གི་རིང་ལུ་གནང་ཡི་ལགས། ཏེ་དེ་བཟུམ་སྦེ་ར་ཏེ་སངས་རྒྱས་སྨན་བླ་གི་སྒྲུབ་ཆེན་གནང་ཡི། སངས་རྒྱས་སྨན་བླ་གི་སྒྲུབ་ཆེན་གནང་དགོ་མི་འདི་ག་ཅི་སྨོ་ཟེར་བ་ཅིན་ནད་དང་བསྟུན་ཏེ་སྦེ་ང་བཅས་ར་གི་ནད་ན་ཚ་ག་ཅི་ཡོདཔ་ཨིན་ན་དྲུང་འཚོ་གིས་ཞིབ་དཔྱད་རྐྱབ་སྟེ་དེ་དང་བསྟུན་ཏེ་སྦེ་ང་བཅས་ལུ་སྨན་བྱིན་པ་ཅིན་ཏེ་སྨན་གྱིས་དྲག་དོ་བཟུམ་སྦེ་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ད་རིས་ནངས་པ་ནད་ཡམས་ཀོ་བིཌ་19་འདི་གིས་འབད་ཞིནམ་ལས་འཛམ་གླིང་རྒྱལ་ཁམས་ནང་ལུ་མི་གི་ཚེ་སྲོག་ག་དེ་སྦེ་འཕྲོག་སྟེ་རྒྱུ་ནོར་ལོངས་སྤྱོད་ཧེ་མ་ལས་བསགས་བཞག་མི་འདི་ཚུ་ག་དེ་སྦེ་བརླག་སྟོར་ཤོར་ཏེ་ཨ་ནི་འདི་ཚུ་ལུ་མི་ཕན་ག་ཟེར་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ར་གུ་རུ་ཐོད་ཕྲེང་རིགས་ལྔ་གི་སྒྲུབ་ཆེན་གནང་ཡི། འབྱུང་བ་བཞི་བཟློག་ཐབས་ཀྱི་དོན་ལས། ཏེ་དེ་བཟུམ་སྦེ་ར་རིམ་པ་བཞིན་དུ་སྦེ་དགོངས་འདུས་བསྐང་བཤགས་འདི་དང་འདྲཝ་སྦེ་ད་རེས་ཀྱི་ཉིནམ་མཇུག་ལུ་ཚེས་5་ལས་ཚེས་7་ཚུན་ཚོད་མགོན་པོ་ཚེ་དཔག་མེད་ཀྱི་གསུང་ཆོག་དང་བཅསཔ་སྦེ་དེ་སྦེ་གནང་ཡི་ཟེར་ཞུ་ནི། དེ་གནང་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་རིས་ནངས་པ་ཏེ་གནས་སྟངས་དང་བསྟུན་ཏེ་སྦེ་ཏེ་འཛམ་གླིང་རྒྱལ་ཁམས་ནང་ལུ་ནད་ཡམས་ཀོ་བིཌ་19་འདི་གིས་འབད་ཞིནམ་ལས་མི་མེན་མ་ཚད་ཡོད་ཚད་ཅིག་གི་སེམས་ཁ་ལུ་སྡུག་བསྔལ་དང་ཚ་གྱང་བྱུངམ་གིས་མ་ཚད་མི་ཁྲི་ཕྲག་དང་འབུམ་ཕྲག་སྦེ་ག་དེ་སྦེ་ཚེ་སྲོག་ལུ་བརླག་སྟོར་ཤོར་ཏེ་ལགས། ཚེ་ལུ་བར་ཆད་མེད་པར་ཚེ་རིངམོ་སྦེ་སྡོད་ཐབས་ཀྱི་དོན་ལུ་འབད་ཞིནམ་ལས་ཏེ་མགོན་པོ་ཚེ་དཔག་མེད་ཀྱི་གསུང་ཆོག་དང་བཅསཔ་སྦེ་དེ་སྦེ་གནང་ཡི་ཟེར་ཞུ་ནི་ཨིན་ལགས། མི་མང་ག་ར་གི་རྒྱུད་ལུ་ཏེ་མགོན་པོ་ཚེ་དཔག་མེད་ཀྱི་བྱིན་རླབས་ཐོབ་ནི་གི་ཐབས་ལུ་དམིགས་ཏེ་སྦེ་སྐྱབས་རྗེ་མཆོག་གི་ཐུགས་ཀྱི་དགོངས་བཞེད་དང་བསྟུན་ཏེ་སྦེ་རྒྱང་མཐོང་དང་རྒྱང་བསྒྲགས་དེ་བཟུམ་སྦེ་ད་རིས་ནངས་པ་འཕྲུལ་ཆས་ཏེ་ལེ་ཤ་ཅིག་ར་ཡོད། ཏེ་འཕྲུལ་ཆས་ཀྱི་ཐོག་ལས་ཞུ་ཚུགསཔ་སྦེ་གདོང་དེབ་ཕེསི་བུཀ་དེ་དང་འདྲཝ་སྦེ་ཡུ་ཊུབ་ཀྱི་ཐོག་ལས་ང་བཅས་ཀྱི་སྐྱབས་རྗེ་མཆོག་གིས་མགོན་པོ་ཚེ་དཔག་མེད་ཀྱི་ཚེ་དབང་གནང་མི་འདི་གོ་རིམ་བཞིན་དུ་སྦེ་རྒྱང་མཐོང་དང་དེ་བཟུམ་སྦེ་གདོང་དེབ་ཕེསི་བུཀ་དེ་དང་འདྲཝ་སྦེ་ཡུ་ཊུབ་ཀྱི་ཐོག་ལས་དེ་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་དང་པ་ར་ཏེ་ནཱ་ལས་ཚོགས་སློབ་དཔོན་མཆོག་ང་ར་གིས་ཞུ་བ་ཕུལ་བཞིན་དུ་ཐུགས་འཚེར་བ་ལས་མ་གཟིགས་པར་བྱོན་གནང་སྟེ་སྦེ་ཡོད། ཏེ་སྐུ་རིམ་གྱི་རིམ་པ་འདི་ཚུ་གོ་རིམ་བཞིན་དུ་སྦེ་ཏེ་ག་དེ་སྦེ་ར་གནང་ཡི་ག། དེ་གི་ཁེ་ཕན་འདི་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ག་དེ་སྦེ་བྱུང་སྟེ་ཡོད་ག། ཏེ་དེ་བཟུམ་སྦེ་ར་ད་རིས་ཏེ་ཧ་ལམ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ཉིན་གྲངས་40་ལྷགཔ་ཅིག་གི་རིང་ལུ་རྒྱལ་ཁབ་སྤྱིའི་སྐུ་རིམ་གནང་སྟེ་སྦེ་ད་རིས་གྲོལ་རན་པའི་ཁར་ལྷོད་དེ་ཡོད་ཟེར་ཞུ་ནི། ཏེ་འདི་ལུ་ཡང་ད་ཐུགས་ཀྱིས་བཟོད་མ་ཚུགས་པར་ང་བཅས་ར་གི་འགྲོ་བ་མི་ཡོངས་ལུ་ཚེ་རིངམོ་སྦེ་སྡོད་དགོཔ་འདི་ཁག་ཆེ་ཟེར། ནད་མེདཔ་སྦེ་སྡོད་དགོཔ་འདི་ཁག་ཆེ་ཟེར། དུས་དང་བསྟུན་ཏེ་སྦེ་སྐུ་རིམ་འདྲ་མིན་སྣ་ཚོགས་ཏེ་གནང་མི་ག་ཡོད། ད་རིས་ཚེ་ཆོག་གི་སྐུ་རིམ་འདི་ཏེ་མི་མང་ལུ་རྒྱང་མཐོང་གི་ཐོག་ལས་ཏེ་དེ་བཟུམ་སྦེ་ར་ང་བཅས་ར་གི་ད་རིས་ནངས་པ་ཕེསི་བུཀ་ཟེར་སླབ་མས་ལགས། ཨ་ནི་གདོང་དེབ་ཕེསི་བུཀ་གི་ཐོག་ལས་ཡུ་ཊུབ་ཀྱི་ཐོག་ལས་ང་བཅས་ག་ར་ཞུ་ཚུགསཔ་མཇལ་ཚུགསཔ་འབདཝ་ད་ལུ་ཏེ་དེ་གི་ཁུངས་དང་དགོས་པ་ཡང་ཤེས་དགོཔ་ཁག་ཆེ་བས་ལགས། ཏེ་ཚེ་འགུགས་ཀྱི་དོན་དག་ཅིག་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ད་རིས་ནངས་པ་ཏེ་ནད་ཡམས་ལས་བརྟེན་ཏེ་སྦེ་ཏེ་གཞུང་གི་ཁྲིམས་ལུགས་ནང་ལུ་མི་སྤུན་འཛོམས་འབད་ནི་འདི་ག་དེ་ཟབ་ཟབ་ཅིག་མཛད་དགོཔ་སྦེ་འབད་ནི་འདི་གིས་ཏེ་ང་བཅས་ར་འབྲུག་མི་ཆ་ཁྱབ་ལུ་ད་དེ་བཟུམ་མའི་གི་ནད་ཡམས་ཀྱི་འཇིགས་པ་ཅིག་ཐོན་སྦེ་འབདཝ་ད་ཏེ་ཆོས་ཀྱི་བྱིན་རླབས་དབང་དང་ཏེ་སྐུ་རིམ་འདི་ཚུ་མེད་ཐབས་མེདཔ་ཅིག་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ག་ར་ལུ་ད་ནད་ཡམས་འདི་ཞི་ཐབས་དང་འདི་ཚུ་གི་སྔོན་འགོག་གི་དོན་ལུ་ཏེ་ད་ནད་ཡམས་ལས་བརྟེན་ཏེ་སྦེ་ང་བཅས་ར་གི་ཚེ་ལུ་བར་ཆད་མི་འབྱུང་ནི་གི་ཚེ་ཡི་གི་ཁ་ཁ་ཚེ་ཡི་གི་བྱིན་རླབས་འདི་ཚུ་ཐོབ་ནི་གི་དོན་དག་ལས་སྦེ་ཏེ་གནམ་མེད་ས་མེད་ཁག་ཆེ་བ་ལས་བརྟེན་ཏེ་སྦེ་ཏེ་མགོན་པོ་ཚེ་དཔག་མེད་ཀྱི་ཚེ་འགུགས་དང་དབང་ཆེན་འདི་ང་བཅས་ར་རྒྱང་མཐོང་གི་ཐོག་ལས་ཏེ་ཞུ་ནི་གི་གོ་སྐབས་ཕུལ་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ཅི་ང་བཅས་ར་ད་རྒྱང་མཐོང་གི་ཐོག་ལས་སྦེ་ཏེ་དེ་སྦེ་ཕུལ་སྦེ་འབད་བའི་སྒང་ལས་ཏེ་ད་དང་པ་ཅིག་ཏེ་འཛམ་གླིང་རྒྱལ་ཁབ་གཞན་ཁ་ལས་ཕར་སྡོད་མི་གི་འབྲུག་མི་ཚུ་གིས་ཞུ་ཚུགས་པས་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་རུང་རྫོང་ཁག་21་རྒེད་འོག་205་ཏེ་དེ་བཟུམ་སྦེ་ད་རེས་ནངས་པ་ཀོ་རེན་ཊིན་ནང་ལས་ཕར་ཏེ་ན་གཞོན་མ་ཁྱིམ་སྡོདཔ་ཅིག་འདུག། ཏེ་ཨ་ནི་ཚུ་ག་ར་ལུ་གོ་སྐབས་སྦེ་ཐོབ་ཚུགས་པས་ལགས། ཏེ་ལཱ་ཁག་སྦེ་ནཱ་དཔུང་འཛོམས་འབད་མི་དགོ་པས་ཟེར་ཞུ་ནི། ད་རྒྱང་མཐོང་གི་ཐོག་ལས་དེ་སྦེ་ཕུལ་སྦེ་འབདཝ་ད་ལུ་ཏེ་དོ་རུང་ད་ལ་ལུ་ཅིག་གིས་ད་དེ་གི་ཏེ་ཁེ་ཕན་དང་ཏེ་བྱིན་རླབས་འདི་ཚུ་ཏེ་མི་ཐོབ་ནི་ན་ཟེར་གི་ཏེ་དེ་སྦེ་དོགས་པ་ཡང་དེ་སྦེ་འདུག་ཟེར་ཞུ་ནི། ད་དེ་ཏེ་ད་དང་པ་ར་ནཱ་ཏེ་ ད་མགོན་པོ་ཚེ་དཔག་མེད་ཀྱིས་གསུང་ཆོག་གནང་མི་ཚེ་འགུགས་དབང་ཆེན་གནང་སྦེ་སྦེ་མཛད་མི་འདི་ཏེ་དབུ་ཁྲིད་འདི་ང་བཅས་ར་ཏེ་སངས་རྒྱས་སྐུ་དངོས་ཅིག་སྐྱབས་རྗེ་ཡིད་བཞིན་ནོར་བུ་གིས་སྦེ་མཛད་གནང་། ཏེ་འཕགས་པའི་དགེ་འདུན་མ་ཁེངས་དེ་ཅིག་གིས་སྦེ་འབྲུག་འབྲུག་པའི་གི་ཏེ་དེམ་སྦེ་སྦེ་འབད་ནི་འདི་གིས་ཏེ་ག་ར་ལུ་ཏེ་དེ་གི་བྱིན་རླབས་འདི་ཏེ་ད་ཏེ་ཕྱོགས་རིས་མེད་པར་ག་ར་ལུ་ཏེ་ཅོག་ར་འཐདཔ་སྦེ་ར་ཐོབ་ཚུགས་པའི་གི་དེམ་ཁེ་ཕན་ཡོད་ཟེར་ཞུ་ནི། ཏེ་དང་པ་ཅིག་ང་བཅས་ར་ཆོ་ག་འདི་འགོ་བཙུགས་པའི་སྒང་ལས་ར་ཏེ་ད་བསམ་པ་བྱང་ཆུབ་ཀྱི་སེམས་ཀྱི་སྒོ་ལས་འབད་བའི་སྒང་ལས་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་ཏེ་ཚེ་བསོད་ནམས་འདི་ཚུ་གསལ་ནི་གི་དོན་དག་ཟེར་ཏེ་ཐུགས་བསྐྱེད་ཨ་ནི་སྦེ་འབད་བའི་སྒང་ལས་ཏེ་རིགས་དྲུག་གི་སེམས་ཅན་ག་ར་ལུ་ཏེ་དེ་གི་གསུང་ཆོག་དེ་གིས་ཕན་ཐོགས་ཏེ་སྦེ་ཡར་འོང་ཟེར་ཞུ་ནི། ཏེ་དེ་ནང་ལུ་དཔེ་ཅིག་བཞག་ཞུ་དགོ་པས་ལགས། དཔེ་བཞག་པ་ཅིན་ང་བཅས་ར་ཉིམ་འདི་ཏེ་ཤར་ཏེ་སྦེ་འོང་མི་གི་སྐབས་སུ་ལུ་ཏེ་ད་བྱག་ཕུག་ཅིག་ནང་འཛུལ་ཏེ་སྦེ་སྡོད་པ་ཅིན་ཉིམ་གི་མདངས་འདི་ཏེ་མ་ཕོག་སྟེ་འབད་ས་ཅིག་རུང་ཉིམ་དྲོད་འདི་རིག་ཚུགས་པས་ལགས། དཔེ་ཨ་ནི་གི་དྲོད་བཟུམ་སྦེ་ཏེ་ང་བཅས་ར་གསུང་ཆོག་གནང་ས་གི་ས་གོ་འདི་ནང་དངོས་སུ་སྦེ་ང་བཅས་ར་གིས་ནཱ་མ་ཐོན་ཏེ་འབད་ས་ཅིག་རུང་ཏེ་རྒྱང་མཐོང་དང་དེ་མེན་མི་གི་ཏེ་ད་སེམས་ཅན་ག་ར་གི་དོན་ལུ་ཟེར་གནང་མི་སྒང་ལས་འདི་ཏེ་ད་གསུང་ཆོག་འདི་གི་ཏེ་བྱིན་རླབས་ཏེ་དེ་གི་ཏེ་ཕན་པ་འདི་ག་ར་ལུ་ཏེ་དེ་སྦེ་བྱུང་ཚུགས་ཟེར་ཞུ་ནི་ཨིན་ལགས། ལེགས་སོ་སློབ་དཔོན་མཆོག་ལུ་ད་ང་བཅས་ར་གིས་ཧ་ལམ་ཉིན་གྲངས་40དེ་ཅིག་གི་ཧེ་མ་ལས་ར་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ད་རྒྱལ་ཁབ་སྤྱིའི་སྐུ་རིམ་གནང་མི་ག་ཡོད་ཟེར་ཞུ་ནི་ལགས། ལ་ལུ་གནང་ཚར། ད་ལྟོ་ཚེ་ཆོག་གི་སྐུ་རིམ་གནང་མི་ག་ཡོད། ཨ་ནི་འབད་ནི་དེ་གིས་ལོ་རྒྱུས་ཅིག་ཁ་གསལ་སྦེ་གསུང་གནང་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ང་བཅས་ར་གིས་ཏེ་རྒྱང་མཐོང་ནང་ཏེ་མཇལ་ཏེ་སྦེ་ཞུ་མི་ཆ་ཁྱབ་ཀྱིས་ཏེ་ད་དབང་ཞུ་ཡི་གི་སྐབས་སུ་ལུ་དེ་དང་གཅིག་ཁར་ལུ་ང་བཅས་ར་ཆ་ཁྱབ་ཀྱིས་ཉམས་ལེན་ཅིག་འབད་ནི་ཡོད་ལགས། ཏེ་ཨ་ནི་ཏེ་ད་མཁྱེན་ཚུགས་པ་ཅིན་ཏེ་ཕན་པ་ཨ་ཙི་ཐེབས་སྦེ་ར་བྱུང་ཚུགས་ནི་མས་ཟེར་ཞུ་ནི། ད་དབང་ཞུ་བའི་སྐབས་ལུ་ད་ང་བཅས་ཀྱིས་ནཱ་ལས་མར་ད་ནཱ་གི་རྒྱང་མཐོང་གི་ཐོག་ལས་སྦེ་མཇལ་ཚུགས་པས་སྨོ་ལགས། ད་དང་པ་ར་ང་བཅས་ར་ཏེ་དེ་ལས་ད་ཁྲུས་ཅིག་ཏེ་བུམ་ཆུ་གི་ཁྲུས་ཅིག་ཕུལ་དོ། ཏེ་དེ་བཟུམ་ཅིག་འབད་ས་ཅིག་རུང་ཏེ་ད་དམིགས་པའི་གི་སྒོ་ལས་སྦེ་ཏེ་སྐྱབས་རྗེ་གིས་སྦེ་ཏེ་ད་འཛམ་གླིང་གི་སེམས་ཅན་ག་ར་ལུ་ཏེ་ཁྲུས་ཕུལ་ཡི་གི་ཏེ་ད་དམིགས་པའི་གི་སྒོ་ལས་སྦེ་ཞིནམ་ཏེ་དེ་གིས་ད་ལུས་ངག་གི་དྲི་མ་ཐམས་ཅད་དག་སྟེ་སྦེ་ཡར་འགྱོཝ་ཨིན་ལགས། ཏེ་གསང་སྔགས་ཀྱི་དབང་ཞུ་ནི་གི་ཏེ་སྣོད་སྦེ་བཏུབ་སྦེ་བཟོ་ཚུགས་པས། ཏེ་དེ་ལས་ང་བཅས་བགེགས་ཀྱི་གཏོར་མ་ཅིག་བཏང་ནི་ཡོད་ལགས། བགེགས་གཏོར་ཟེར། ཏེ་ནཱ་བུ་གིས་མཇལ་ཚུགས། ཏེ་ཨ་ནི་བགེགས་གཏོར་འདི་བཏངམ་ད་ལུ་ཏེ་ང་བཅས་ར་ད་འགྲོ་བ་རིགས་དྲུག་ཏེ་དེ་བཟུམ་སྦེ་ཏེ་ད་འཇིག་རྟེན་གྱི་ཁམས་ཐམས་ཅད་ནང་ཡོད་པའི་གི་གནོད་བྱེད་དགྲ་བགེགས་འབྱུང་པོ་ཏེ་ང་བཅས་ར་གི་ཚེ་ལུ་བར་ཆད་རྐྱབ་མི་གི་ཏེ་བགེགས་དང་འབྱུང་པོ་ཏེ་དེ་ལས་དབང་ཞུ་ནི་ལུ་བར་དུ་གཅོད་པའི་གི་བགེགས་དང་འབྱུང་པོ་ཚུ་ག་ར་ནཱ་བཀུག་སྟེ་སྦེ་ཏེ་སྔགས་དང་ཕྱག་རྒྱ་གིས་བྱིན་གྱིས་བརླབས། ཏེ་གཏོརམ་འདི་བཏང་སྦེ་སྦེ་ཏེ་དེ་ཚུ་ག་ར་བགེགས་འདི་ཕྱི་ཁ་ལུ་བསྐྲད་བཏང་དོ་ཟེར་ཞུ་ནི། ད་དེ་ལས་ནཱ་ལས་མར་ཏེ་དབང་ཆེན་གྱི་སྐབས་ནང་ལུ་ཡང་ཚེ་འགུགས་ཅིག་ཡོད་ལགས། ཏེ་ཚེ་འགུགས་འདི་ད་ཅི་གོང་ལུ་བཤད་དོ་ཡོད་དོ་བཟུམ་སྦེ་ར་ཨིན། ཏེ་ད་སྐྱབས་རྗེ་རིན་པོ་ཆེ་གིས་ཡར་ལས་མདའ་དར་འདི་ཚུ་གཡོབ་སྦེ་སྦེ་ཏེ་ད་ང་བཅས་ར་ད་འཇིག་རྟེན་གྱི་ཁམས་ད་ཕྱོགས་བཞི་མཚམས་བཞི་སྟེང་འོག་གི་ཏེ་ཚེ་ཡི་གི་བཅུད་འདི་ཚུ་ག་ར་མདའ་དར་གཡོབ་སྟེ་སྦེ་ནཱ་མགོན་པོ་ཚེ་དཔག་མེད་ཀྱི་ཕྱག་གི་ཚེ་བུམ་ནང་ལུ་ཏེ་བཀུག། ཏེ་དེ་ཁ་ལས་ཚེ་ཡི་བདུད་རྩི་ལུ་གྱུར་ཞིནམ་སྦེ་ཏེ་འགྲོ་བ་རིགས་དྲུག་གི་སེམས་ཅན་ག་ར་ལུ་ཏེ་ཚེ་ཡི་གི་བྱིན་རླབས་ཏེ་ཚེ་འགུགས་ཀྱི་སྒོ་ལས་སྦེ་དབང་ཨ་ནི་སྦེ་ཕུལ་ཡི་ཟེར་ཞུ་ནི། ད་དེ་ལས་ད་ང་བཅས་ར་ད་ཕྱག་འཚལ་སྦེ་སྦེ་སྦེ་ཞིནམ་ཏེ་དེ་ལས་དབང་བཞི་འདི་ལེནམ་ཨིན་ལགས། ད་དབང་བཞི་ཟེརཝ་ད་ལུ་ཏེ་སྤྱིར་བཏང་གི་བུམ་པའི་དབང་གསང་བའི་དབང་ཤེས་རབ་ཡེ་ཤེས་ཀྱི་དབང་དབང་བཞི་པ་ཟེར་ཏེ་ཨ་ནི་སྦེ་བཞག་ནི་ཡོད། ཏེ་ད་ལྟོ་གཙོ་བོ་ང་བཅས་ར་ཆ་ཁྱབ་ཀྱིས་སྐུ་ཡི་བྱིན་རླབས་གསུང་གི་བྱིན་རླབས་ཐུགས་ཀྱི་བྱིན་རླབས་ཨ་ནི་ཚུ་ཐོབ་ཡི་ཟེར་ཏེ་མོས་པ་བསྐྱེད་གནང་བཏུབ་ཟེར་ཞུ་ནི། ད་ཨ་ནི་གི་སྐབས་སུ་ལུ་ཡང་ང་བཅས་ཀྱིས་ཏེ་ད་དམིགས་པ་ཅིག་ང་བཅས་ར་ག་དེ་སྦེ་བསྐྱེད་དགོ་གོ་ཟེར་འདྲཝ་ཅིག་འབད་བ་ཅིན་ཏེ་ད་རང་རང་སོ་སོ་གི་སྡོད་ས་གི་ས་གོ་འདི་ཁ་ལས་ལགས། ཏེ་རང་གི་མདུན་གྱི་ནམ་མཁའ་ལུ་ཏེ་མགོན་པོ་ཚེ་དཔག་མེད་སྐུ་དངོས་ཏེ་བཞུགས་ཡོད་པའི་གི་ཏེ་མོས་པ་ཅིག་བསྐྱེད། ཏེ་ཨ་ནི་མགོན་པོ་ཚེ་དཔག་མེད་ཀྱི་ཏེ་སྨིན་མཚམས་ལུ་ཏེ་སྐུ་ཡི་གི་ས་བོན་ཏེ་ཨོཾ་ཡིག་དཀར་པོ་ཅིག། ཏེ་ཨ་ནི་ཁ་ལས་འོད་དཀར་པོ་འཕྲོས་ཞིནམ་ཏེ་ཕྱོགས་བཅུ་ན་བཞུགས་པའི་གི་ཏེ་རྒྱལ་བ་སྲས་དང་བཅས་པ་ལུ་ཕོག། སངས་རྒྱས་ཐམས་ཅད་ཀྱི་སྐུ་ཡི་བྱིན་རླབས་ཏེ་ཨོཾ་ཡིག་གི་རྣམ་པ་སྦེ་བསྡུས་ཞིནམ་ཏེ་དེ་ལས་རང་དང་སེམས་ཅན་ཐམས་ཅད་ཀྱི་སྨིན་མཚམས་ལུ་ཞུགས་སྦེ་སྦེ་ཏེ་ཨ་ནི་གིས་ཏེ་ང་བཅས་ལུ་ཏེ་ལུས་ཀྱི་སྒྲིབ་པ་འདི་ཚུ་ཡང་དག། ཏེ་བུམ་པའི་དབང་འདི་ཚུ་ཡང་ཐོབ། ལུས་ཏེ་འཆི་བ་མེད་པའི་གི་ཏེ་དེ་ལས་ཚེ་ཡི་གི་དངོས་གྲུབ་ཐོབ། ཏེ་འགྱུར་བ་མེད་པ་སྐུ་ཡི་གི་ཏེ་བྱིན་རླབས་འདི་ཚུ་ཐོབ་ཅི་ཟེར་བའི་གི་ཏེ་མོས་པ་བསྐྱེད་ནི་ཨིན་ཟེར་ཞུ་ནི། ཏེ་ཨ་ནི་བཟུམ་སྦེ་ནཱ་ལས་མར་ད་ཅོག་ར་འཐདཔ་སྦེ་ཏེ་ད་ཕྱག་འཚལ་འབད་འབད་སྦེ་ཏེ་ད་རིམ་པ་བཞི་ཡོད་ལགས། ཏེ་རིམ་པ་གཉིས་པ་འདི་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་གསུང་གི་དབང་ཞུ་ཡི་ལགས། ཏེ་གསུང་གི་དབང་ཞུ་བའི་སྐབས་སུ་ལུ་རང་གི་མདུན་གྱི་ནམ་མཁའ་ལུ་ཡོད་པའི་གི་མགོན་པོ་ཚེ་དཔག་མེད་ཀྱི་ཏེ་མགྲིན་པའི་གི་ཐད་ཁར་ལུ་ཨའི་ཡི་གུ་ཨ་དམར་པོ་ཅིག། ཏེ་ཨ་ནི་ཁ་ལས་འོད་དམར་པོ་འཕྲོས་ཞིནམ་ལས་ཕྱོགས་བཅུའི་སངས་རྒྱས་ཐམས་ཅད་ལུ་ཕོག། སངས་རྒྱས་ཐམས་ཅད་ཀྱི་གསུང་གི་བྱིན་རླབས་འདི་ཏེ་ཨའི་དམར་པོ་གི་རྣམ་པ་སྦེ་བསྡུས་ཞིནམ་ལས་ཏེ་རང་དང་སེམས་ཅན་ཐམས་ཅད་ལུ་ཞུགས་ཞིནམ་ལས་སྦེ་ཏེ་ཨ་ནི་གིས་ཏེ་ད་ང་བཅས་ར་ཁ་གིས་བསགས་པའི་གི་སྒྲིབ་པ་འདི་ཚུ་ཕར་དག། ཏེ་དེ་ལས་གསང་བའི་དབང་འདི་ཚུ་ཐོབ། ཏེ་ངག་འཆི་བ་མེད་པ་ལུ་གྱུར། ཏེ་འགག་མེད་གསུང་གི་དངོས་གྲུབ་འདི་ཚུ་ང་བཅས་ལུ་ཐོབ་ཅི་ཟེར་ཏེ་མོས་གུས་དེ་སྦེ་བསྐྱེད་ནི་ཨིན་ཟེར། ད་དེ་བཟུམ་སྦེ་ང་བཅས་ར་རིམ་པ་གསུམ་པ་འདི་ཏེ་དེ་ལས་ཐུགས་ཀྱི་དབང་འདི་ཨིན་པས། ད་ཨ་ནི་སྐབས་སུ་ལུ་ཏེ་དེ་ལས་མདུན་གྱི་ནམ་མཁའ་གི་མགོན་པོ་ཚེ་དཔག་མེད་ཀྱི་ཐུགས་ཀྱི་ཐད་ཁར་ལུ་ཏེ་ཧཱུྃ་ཡིག་སྔོན་པོ་ཅིག། ད་ཨ་ནི་ཧཱུྃ་ཡིག་སྔོན་པོ་འདི་ཁ་ལས་འོད་སྔོན་པོ་འཕྲོས་ཞིནམ་ལས་ཏེ་ཕྱོགས་བཅུའི་སངས་རྒྱས་ཐམས་ཅད་ལུ་ཕོག། ཕྱོགས་བཅུའི་སངས་རྒྱས་ཐམས་ཅད་ཀྱི་ཐུགས་ཀྱི་བྱིན་རླབས་འདི་ག་ར་ཏེ་ཧཱུྃ་ཡིག་སྔོན་པོའི་གི་རྣམ་པ་སྦེ་ཚུར་བསྡུས་ཞིནམ་ལས་ཏེ་དེ་ལས་རང་དང་སེམས་ཅན་ཐམས་ཅད་ལུ་ཏེ་ཞུགས། ཏེ་དེ་གིས་སྦེ་ང་བཅས་ར་གི་ད་ཡིད་སེམས་ཀྱི་སྒོ་ལས་བསགས་བསགས་པའི་གི་སྒྲིབ་པ་འདི་ཚུ་ག་ར་ཕར་དག་སོང་། ཏེ་ཤེས་རབ་ཡེ་ཤེས་ཀྱི་དབང་འདི་ཚུ་ཚུར་ཐོབ། ཏེ་ཡིད་འཆི་བ་མེད་པ་ལུ་གྱུར། ཏེ་འཁྲུལ་མེད་ཐུགས་ཀྱི་དངོས་གྲུབ་འདི་ཚུ་ཏེ་ཚེ་ཡི་དངོས་གྲུབ་ཚུ་རང་ལུ་ཐོབ་ཅི་ཟེར་བའི་གི་མོས་པ་བསྐྱེད། ད་དེ་ལས་རིམ་པ་བཞི་པ་འདི་ཨིན་པས་ལགས། རིམ་པ་བཞི་པ་འདི་གི་སྐབས་ནང་ལུ་ཏེ་མདུན་གྱི་མགོན་པོ་ཚེ་དཔག་མེད་ཀྱི་སྐུ་གསུང་ཐུགས་ལས་ཏེ་འོད་སྣ་ཚོགས་སྦེ་ཞིནམ་ལས་འཕྲོས་ཏེ་སྦེ་ཕྱོགས་བཅུའི་སངས་རྒྱས་ཐམས་ཅད་ལུ་ཕྱོགས་བཅུའི་སངས་རྒྱས་ཐམས་ཅད་ཀྱི་བྱིན་རླབས་ནུས་པ་ཐམས་ཅད་ཏེ་སྐུ་གསུང་ཐུགས་ཀྱི་བྱིན་རླབས་ཏེ་བསྡུས་ཞིནམ་ལས་ཏེ་རང་དང་སེམས་ཅན་ཐམས་ཅད་ལུ་ཏེ་དབྱེར་མེད་དུ་ཐིམ། ཏེ་ཨ་ནི་གིས་ཏེ་ང་བཅས་ར་གི་ལུས་ངག་ཡིད་གསུམ་གྱི་སྒྲིབ་པ་ལྷག་མ་འདི་ཚུ་ཕར་དག། ཏེ་དབང་བཞི་པ་ཐོབ། ཏེ་དེ་ལས་བརྟེན་ཞིནམ་ལས་སྐུ་བཞི་ཡེ་ཤེས་ལྔ་ཡི་བདག་ཉིད་འཆི་བ་མེད་པ་ཚེ་ཡི་དངོས་གྲུབ་འདི་ཚུ་ཏེ་ཐོབ་ཅི་ཟེར་བའི་གི་ཏེ་མོས་པ་བསྐྱེད་སྦེ་སྦེ་ཏེ་ཨ་ནི་སྦེ་དབང་འདི་ཏེ་ད་དབང་རིམ་པ་བཞི་པོ་འདི་ཏེ་ཨ་ནི་སྦེ་ཞུ་ནི་ཨིན་ཟེར་ཞུ་ནི། ཀུན་ཕན་ཐུགས་སུ་ཡོད་ཟེར་གྱི། འཛིན་རྣམས་ཀྱིས་རྩེ་གཅིག་ཏུ་འབད་བརྩོན། དགེ་ལེགས་ཚུལ་བཟང་དཔལ་གྱི་ནུས་པ་དང་། སྟེང་འོག་ཕྱོགས་མཚམས་ཚེ་ཡི་བཅུད་ལྡན་ལ། དགའ་བའི་ཚེ་འཛིན་དེ་ལ་ཐིམ་གྱུར་ཅིག། དེ་དབང་དང་པདྨ་རིགས་ཀྱི་གཙོ་བོ་མཆོག། ཚེ་བདག་ཆེན་པོའི་ཐུགས་ཀ་ནས། འོད་ཟེར་ཕྱོགས་བཅུ་ཞིང་དུ་འཕྲོས་པ་ཡིས། བདེ་གཤེགས་ཁྱེད་ཚོ་ཚེ་ཡང་ཡང་བ་དང་། ཇི་ལྟར་བྱིན་གྱིས་བརླབ་ཏུ་མེད་པ་དང་། སྐད་ཅིག་དེ་ལ་ཚེ་འཛིན་དེ་ལ་བཀུག། སླར་ཡང་བཅོམ་ལྡན་ཐུགས་ཀའི་འོད་ཟེར་གྱིས། དབང་བཞི་སྦྱང་བ་ས་ཡི་བཅུད་རྣམས་དང་། བྱང་ཆུབ་ཀྱི་སེམས་ནམ་མཁའི་ཚེ་སྒོ་དང་། དམ་ཚིག་ཚེ་འཛིན་དེ་ལ་ཐིམ་གྱུར་ཅིག། བཅོམ་ལྡན་ཐུགས་སྲོག་འོད་ཟེར་ལྕགས་ཀྱུ་ཡིས། འབྱུང་བ་བཅུ་ཡི་བཅུད་རྣམས་ཐམས་ཅད་དང་། དུང་ཕྱུར་སྣང་བ་ནམ་མཁའི་ཚེ་སྒོ་དང་། དམ་ཚིག་ཚེ་འཛིན་དེ་ལ་ཐིམ་གྱུར་ཅིག། མགོན་པོའི་ཐུགས་ཀའི་ས་བོན་འོད་ཟེར་གྱིས། མེ་ཁམས་གནས་གྱུར་ཚེ་ཡི་བཅུད་རྣམས་དང་། དུང་ཕྱུར་ཞིང་སྐྱེས་ནམ་མཁའི་ཚེ་བཅུད་ཀུན། དམ་ཚིག་ཚེ་འཛིན་དེ་ལ་ཐིམ་གྱུར་ཅིག། སླར་ཡང་མགོན་པོའི་ཐུགས་སྲོག་འོད་ཟེར་གྱིས། རླུང་ལས་གྱུར་པའི་འབྱུང་བའི་ཚེ་བཅུད་དང་། བྱང་ཆུབ་གནས་ཀྱི་ནམ་མཁའི་ཚེ་སྒོ་དང་། དམ་ཚིག་ཚེ་འཛིན་དེ་ལ་ཐིམ་གྱུར་ཅིག། བཅོམ་ལྡན་ཐུགས་ཀའི་ཧྲཱིཿ་ལས་འོད་འཕྲོས་པས། ཚངས་པ་བརྒྱ་བྱིན་བྲམ་ཟེ་དྲང་སྲོང་སོགས། བདེ་ལྡན་ཚེ་འཛིན་ནུས་པའི་བཅུད་མ་ལུས། དམ་ཚིག་ཚེ་འཛིན་དེ་ལ་ཐིམ་གྱུར་ཅིག། སླར་ཡང་ཐུགས་ཀའི་འོད་ཟེར་ལྕགས་ཀྱུ་ཡིས། དུས་གསུམ་རྒྱལ་བ་རྣམས་ཀྱི་ཡེ་ཤེས་དང་། ཏིང་འཛིན་རྣམས་ཀྱི་རྩེ་གཅིག་ཏུ་འབད་བརྩོན། བདེ་ལྡན་ཚེ་འཛིན་ནུས། དང་ནི་ཚིག་ཀུན་ལ། དམ་ཚིག་ཚིག་ཟིན་དེ་ལ་ཐིམ་གྱུར་ཅིང་། ཡུམ་ནི་དུག་གསུམ་ཡེ་ཤེས་བྱང་ཆུབ། དབང་ཆེན་བཅུད་རྣམས་ཐམས་ཅད་དང་། རྣལ་འབྱོར་རྣོ་བ་བདག་གི་ཚིག་ཀུན་ལ། དམ་ཚིག་ཚིག་ཟིན་དེ་ལ་ཐིམ་གྱུར་ཅིང་། དབེན་པའི་རླུང་གིས་ཚོགས་པའི་ཡེ་ཤེས་ཀྱི། མེ་ཁམས་གནས་གྱུར་རྩི་ཡི་བཅུད་རྣམས་དང་། རྣལ་འབྱོར་ཞེན་བཅས་བདག་གི་ཚིག་གཅིག་ཀུན། དམ་ཚིག་ཚིག་ཟིན་དེ་ལ་ཐིམ་གྱུར་ཅིང་། སླར་ཡང་མགོན་པོའི་ཐུགས་སྲོག་འོད་ཟེར་གྱིས། གྲངས་མེད་གྱུར་པའི་འབྱུང་བའི་ཚིག་གཅིག་དང་། བྱང་ཆུབ་ལྷན་སྐྱེས་བདག་གི་ཚིག་ཀུན་ལ། དམ་ཚིག་ཚིག་ཟིན་དེ་ལ་ཐིམ་གྱུར་ཅིང་། བྱམས་པའི་ཐུགས་ཀྱི་རིགས་ལས་ཡེ་ཤེས་པའི། ཚངས་པ་བརྒྱ་བྱིན་དམ་ཚིག་དང་སོ་སོ། ཇི་སྟེ་ཚིག་ཟིན་ནུས་པའི་བཅུད་མ་ལུས། དམ་ཚིག་ཚིག་ཟིན་དེ་ལ་ཐིམ་གྱུར་ཅིང་། སླར་ཡང་ཐུགས་ཀའི་འོད་ཟེར་བྱང་ཆུབ་ཡིན། དུས་གསུམ་རྒྱལ་བ་རྣམས་ཀྱི་ཡེ་ཤེས་དང་། ཏིང་འཛིན་རྣམས་ཀྱི་རྩེ་གཅིག་གྲུབ་པའི་ཚུལ། ཇི་སྟེ་ཚིག་ཟིན་དཔལ་གྱི་ནུས་པ་དང་། བདེ་བ་མཆོག་དང་རྩི་ཡི་བཅུད་བསྡུས་ལ། པུཎྜ་པུཎྜ་མ་ཧཱ་པུཎྜ་མ་ཧཱ་པཱ་ར་མི་ཏཱ་པུཎྜ་ཨ་པཱ་ར་མི་ཏཱ་པུཎྜ་ཛྙཱ་ན་ས་མ་ར་པ་ཏི་ཏ་པ་རི་ཤུ་དྷ་དྷརྨ་དེ་ག་ག་ན་ས་མ་ག་དྷེ་སྭཱ་ཧཱ། བི་ཤྭ་དྷེ་མ་ཧཱ་ན་ཡ་པ་རི་ཝཱ་རེ་སྭཱ་ཧཱ། ཨོཾ་ཨ་མ་ར་ཎི་དྷེ་ཝན་ཏེ་སྭཱ་ཧཱ། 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 ཏེ་ཡ་ཏ་ཝ་ནེ་ནེ་མ་ནེ་ཏེ་ཝ་ཡ་ནེ་ཏ་ཡོ་ཏ་རེ་ཀ་ལ་ཀ་ལ་མ་ལ་མ་ལ་ཙ་ལ་ཙ་ལ་ཅ་ནེ་ཅ་ནེ་སྭཱ་ཧཱ། མི་སྭཱ་ཧཱ་ཙ་ནེ་ན་ཏེ་ཏེ་སྭཱ་ཧཱ། བྷ་ག་ཝ་ཏེ་སརྦ་སྭཱ་ཧཱ། ཏེ་སརྦ་བྷེ་ད་ཨ་ཝ་ལོ་ཀེ་ཏེ་ཏ་ཏེ་ཤོ་ཏ་ཏེ་ཨ་མ་ཏ་ཉ་ག་ཡེ་ཛཱ་ན་བི་ཛཱ་ན་བི་སྭ་ཏ་ནེ་སྭཱ་ཧཱ། པ་ར་པ་ར་ས་ར་ས་ར་པ་ར་པ་ར་ཏ་པ་ར་ཏ་པ་ར་སརྦ་བྷེ་ད་ཨ་ཏི་ཏི་ཏེ་སྭཱ་ཧཱ། དྷརྨ་ཏ་ཏ་ག་བི་སྭཱ་ཧཱ། སརྦ་དྷརྨ་ཨ་ཝ་བོ་དྷ་ནེ་སྭཱ་ཧཱ། ཨོཾ་སརྦ་ཏ་ ས་མ་ཡ་ཤྲཱི་ཧཱུྃ། ཨོཾ་ཨཱཿཧཱུྃ་ཨོཾ་ཨཱཿཧཱུྃ་ཨོཾ་ཨཱཿཧཱུྃ། ཨ་ཀ་ར་མ་ག་དྷ་ཝ་ན་མ་ན་ཧ་ཏེ་ནི་བེ་ན་ཏེ་ཨོཾ་ཨཱཿཧཱུྃ་བྷཱུྃ་སྭཱ་ཧཱ། ཨོཾ་ཨ་ཀ་ར་མ་ག་དྷ་ཝ་དྷརྨ་ན་ཧ་ཏེ་ནི་བེ་ན་ཏེ་ཨོཾ་ཨཱཿཧཱུྃ་བྷཱུྃ་སྭཱ་ཧཱ། ཨོཾ་ཨ་ཀ་ར་མ་ག་དྷ་ཝ་དྷརྨ་ན་ཧ་ཏེ་ནི་བེ་ན་ཏེ་ཨོཾ་ཨཱཿཧཱུྃ་བྷཱུྃ་སྭཱ་ཧཱ། ཆོས་དང་། སེམས་ཅན་ཐམས་ཅད་ སྒྲུབ་པ་ཡི། བླ་མ་མཆོད་པ་ བྱིན་རླབས་དབང་བསྐུར་སྩལ་དུ། ཚེ་དཔག་མེད་ཀྱི་དབང་ཡང་མི་ཚང་པས་ལགས། ཏེ་དེ་བཟུམ་སྦེ་སྤྱན་རས་གཟིགས་ཀྱི་དབང་གུ་རུ་དྲག་དམར་གྱི་དབང་སངས་རྒྱས་སྨན་བླ་གི་དབང་ཟེར་གསང་སྔགས་ཀྱི་ཆོས་ནང་ལུ་དབང་ལེ་ཤ་ཅིག་ར་གནང་ནི་ཡོད་ཟེར་ཞུ་ནི་ལགས། ད་རེས་ལཱ་ཁག་སྦེ་དམིགས་བསལ་གྱི་ཏེ་མགོན་པོ་ཚེ་དཔག་མེད་ཀྱི་དབང་ང་བཅས་མི་མང་ལུ་གནང་ནི་ཨིན་ལགས། ཨ་ནི་འབད་ནི་དེ་གིས་ད་དབང་ཟེར་མི་གི་དོན་དག་འདི་ད་མ་གཞི་ང་བཅས་ར་གི་འབྲུག་རྒྱང་བསྒྲགས་ཁ་ཐུག་ལས་ནཱ་སློབ་དཔོན་ཆ་ཁྱབ་ཐུགས་འཚེར་བ་ལུ་མ་གཟིགས་པར་གོ་བརྡ་སྤྲོད་སྤྲོད་ས་ར་ཡོད། ཨིན་དེ་སྦེ་ཟེར་ཞུ་རུང་ཏེ་དཔྱེ་སྦེ་ཞུ་དྲགས་ཞུ་བ་ཅིན་མཆོད་རྟེན་དཀརཔོ་འདི་ཁར་ལུ་ཏེ་ཧེ་མ་ལས་ཡོད་ཡོད་པས་ཟེར་དོ་རུང་ཧིང་ག་ར་བཏང་ད་པ་ཅིན་ཡོད་ཧིང་ག་ར་ཐོན་དོ་བཟུམ་སྦེ་ཏེ་ལོག་སྟེ་ར་ང་བཅས་ར་ཧ་གོ་ཐབས་ཀྱི་དོན་ལུ་འབད་ཞིནམ་ལས་དབང་གི་སྐོར་ལས་ཅིག་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། ད་རེས་མགོན་པོ་ཚེ་དཔག་མེད་ཀྱི་དབང་གནང་ནི་འབདཝ་ད་ལུ་དེ་གི་སྐོར་ལས་ཅིག་ང་བཅས་ཀྱིས་མི་གིས་མཁྱེན་དགོཔ་འདུག་ཟེར་ཞུ་ནི་ལགས། ད་དབང་བཞི་གི་རིམ་པ་འདི་རྫོགསཔ་ཅིག་ལགས། ཏེ་དེ་ལས་ད་རང་གི་མདུན་གྱི་རྟེན་མགོན་པོ་ཚེ་དཔག་མེད་ད་ཅི་ཏེ་དམིགས་པའི་སྒོ་ལས་སྦེ་གསལ་བཏབ་སྟེ་སྦེ་ཡོད་མི་འདི་ཏེ་ཡལ་ཞིནམ་ལས་འོད་སྦེ་སོང་། འོད་འདི་ཏེ་རང་ལུ་ཞུགས་སྦེ་སྦེ་རང་དང་མགོན་པོ་ཚེ་དཔག་མེད་དབྱེར་མེད་གཅིག་ཏུ་གྱུར་པའི་གི་མོས་པ་ཅིག་སྐྱེས་ལགས། ཏེ་ཨ་ནི་ལས་བརྟེན་དེ་ལས་རང་དང་མགོན་པོ་ཚེ་དཔག་མེད་ཀྱི་དབང་བཞི་འདི་ཐོབ་སྟེ་སྦེ་ཏེ་དེ་ལས་རང་དང་སེམས་ཅན་ཐམས་ཅད་ཀྱི་ཚེ་འདི་ཚུ་ཡང་བསྲིང་སོང་ཡི་ཟེར། བསོད་ནམས་འདི་ཡར་རྒྱས་སྦེ་སོང་ཡི་ཟེར། ཏེ་འཆི་བ་མེད་པའི་ཚེ་ཐོབ་ཅི། ཏེ་ལོ་རྒས་པ་མེད་པའི་གི་ལང་ཚོ་ཐོབ་ཅི། ཏེ་རྒུད་པ་མེད་པའི་གི་སྟོབས་འདི་ཚུ་ཡང་ཐོབ་ཅི། སྒྲིབ་པ་མེད་པའི་གི་བསོད་ནམས་ཚུ་ཡང་ཐོབ་ཅི། མདོར་བསྡུ་བ་ཅིན་སྲིད་ཞིའི་ལེགས་ཚོགས་དབང་དང་བྱིན་རླབས་དངོས་གྲུབ་འདི་ཚུ་ག་ར་རང་ལུ་ཐོབ་ཅི་ཟེར་སེམས་ལུ་དགའ་བ་དང་སྤྲོ་བ་ཚད་མེད་པ་ཅིག་སྐྱེས་ལགས། ཏེ་དེའི་ཤུལ་མ་ལུ་དེ་ལས་མཎྜལ་ཕུལ་སྦེ་འབད་ཞིནམ་ལས་ཏེ་ཨ་ནི་སྦེ་མཇུག་བསྡུ་ནི་ཟེར་ཞུ་ནི། ད་མཇུག་ར་ཏེ་དེ་ལས་རང་གི་ཏེ་ད་རེས་ད་སྐྱབས་རྗེ་ཡིད་བཞིན་ནོར་བུ་མགོན་པོ་ཚེ་དཔག་མེད་ལས་ཏེ་མགོན་པོ་ཚེ་དཔག་མེད་ཀྱི་དབང་དང་ཚེ་འགུགས་འདི་ཚུ་ཞུ་ཡི་གི་དགེ་བ་ཅིག་ཡོདཔ་ལགས། ཨ་ནི་དགེ་རྩ་འདི་སྤྱིར་གྱི་འགྲོ་བ་རིགས་དྲུག་གི་སེམས་ཅན་ག་ར་ལྷག་པར་དུ་ད་རེས་ནངས་པ་འཛམ་གླིང་ནང་ལུ་ནད་ཡམས་ཐོབ་སྟེ་ཡོད་པའི་གི་ཏེ་དེ་ལས་ནདཔ་མ་ཐོབ་མི་ཆ་ཁྱབ་དེ་ཚུ་གི་ཏེ་དོན་ལུ་དགེ་རྩ་བསྔོ་སྦེ་སྦེ་ཏེ་སྨོན་ལམ་བཏབ་སྦེ་ཏེ་མཇུག་ཨ་ནི་སྦེ་བསྡུ་དགོ་ཟེར་ཞུ་ནི། ཨ་ ཨོཾ་ ཡུངས་འབྲུ་ལྟ་བུར་གྱུར་ཅིག། ཚད་མེད་བཞི་ལ་རྡོ་རྗེ་ལྟ་བུར་གྱུར་ཅིག། ཚད་མེད་ནུབ་པ་རྒྱལ་མཚན་ལྟ་བུར་གྱུར་ཅིག། ཚད་མེད་བྱེད་པ་སྤྱི་བོའི་རྒྱན་ལྟ་བུར་གྱུར་ཅིག། ཚེ་ནི་ཟླ་དང་མཉམ་པར་གྱུར་ཅིག། འཆི་བ་མེད་པ་ཚེ་ཡི་དངོས་གྲུབ་ཐོབ་པར་གྱུར་ཅིག། ཨོཾ་བཛྲ་ཨཱ་ཡུ་གེ་སུ་ཏྲ་ཏེ་ཛ་བཛྲ་ཡེ་སྭཱ་ཧཱ། ཀྱེ་ཀྱེ་འདྲེན་པའི་གཙོ་བོ་ཚེ་དཔག་མེད། དུས་མིན་འཆི་བ་སྤངས་ལས་བྱམས་བརྩེ་ཅན། མགོན་མེད་སྡུག་བསྔལ་སྐྱོབ་པ་རྣམས་ཀྱི་མཆོག། སངས་རྒྱས་ཚེ་དཔག་མེད་ཀྱིས་སྒྲུབས་ཤིག། དབྱེར་མ་མཆིས་པའི་དྲུང་དུ་ཚེ་དབང་རྫོགས་པར་ཞུ་བའི་བཀའ་དྲིན་གཏང་རག་གི་ཡོན་དུ་ཕུལ་བར་བགྱི། རྡོ་རྗེ་བྲོ་ཡི་མདུན་དུ་བཞེས་སུ་གསོལ། བཞེས་ནས་བྱིན་གྱིས་བརླབ་ཏུ་གསོལ། སྐུ་ཡི་དམ་མེད་པའི་ལྷ་ཁང་ནི། ཡ་ད་ཡ་ནི། ཉེས་བྱས་མེད་པའི་བཟང་པོ་འདོད་པའི། བྱང་ཆུབ་ལམ་ལ་བར་ཆད་མི་འབྱུང་ཞིང་། དུས་གསུམ་རྒྱལ་བའི་གོ་འཕང་རྫོགས་པར་སངས་སྲིད་པ་མི་ཤིགས། ཞི་བར་མི་གནས་ཤིང་རྣམ་པར་དག། མཉམ་པའི་འགྲོ་རྣམས་སྒྲོལ་བར་ཤོག། ད་རེས་ང་བཅས་མི་མང་གི་མཐའ་དོན་ལུ་གཟིགས་ཏེ་སྦེ་སྐྱབས་རྗེ་མཆོག་གི་སྐུ་འོ་བརྒྱལ་བ་ལུ་མ་གཟིགས་པར་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཡི་ལགས། ཏེ་ག་ར་གིས་ལེགས་ཤོམ་སྦེ་ར་ཏེ་ཞུ་ཤོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི། དེ་དང་གཅིག་ཁར་ལུ་ད་རེས་མཇུག་འདི་ད་ང་བཅས་ཁ་ཙ་ཁ་ཉིནམ་ལས་འགོ་བཙུགས་ཉིནམ་ཚེས་5་6་7ཚུན་ཚོད་ཏེ་མགོན་པོ་ཚེ་དཔག་མེད་ཀྱི་ཏེ་གསུང་ཆོས་གནང་། ད་ད་རེས་ཀྱི་ཉིནམ་མཇུག་ལུ་མི་མང་ལུ་བཀའ་དབང་ཅིག་གནང་སྦེ་སྦེ་གནམ་མེད་ས་མེད་བསམ་པ་རྫོགས་ཅི་ཟེར་ཞུ་ནི་ལགས། མི་སེར་ག་ར་ཡང་དེ་སྦེ་ར་བསམ་པ་རྫོགས་རྫོགས་ཟེར་མནོ་བའི་རེ་བ་ཡོད། དེ་དང་གཅིག་ཁར་ལུ་ད་རེས་ཀྱི་བཀའ་དབང་གནང་མི་དང་གཅིག་ཁར་ལུ་འབྲེལ་ཡོད་ན་ད་རེས་ནངས་པ་ལས་གསུང་ཆོས་ཀྱི་གོ་རིམ་འདི་ཚུ་ག་དེ་སྦེ་ཡོད་ག་ད་རེས་ཡོད་ག་ཟེར་ཞུ་ནི་ལགས། གནང་ནི་གི་རིམ་པ་འདི་ཚུ་ཏེ་ལ་ལུ་ཅིག་གིས་འབད་བ་ཅིན་ད་རེས་བཀའ་དབང་གནང་མི་འདི་གི་མཇུག་ཨིནམ་འདྲས་ཟེར་ཨ་ནི་སྦེ་མནོཝ་མས་ལགས། འུ་ལས་ཅིག་འདི་སྦེ་ང་བཅས་ར་ཏེ་བླམ་དགོངས་རྫོགས་དང་རྒྱལ་ཁབ་ཀྱི་སྐུ་རིམ་ཏེ་གསུང་ཆོས་མ་ཁེངས་དེ་ཅིག་གནང་སྦེ་སྦེ་ཏེ་ད་ད་རེས་མཇུག་བསྡུཝ་ཨིན་ལགས། མ་པ་གསུང་ཆོས་འདི་འདི་ལགས། ཏེ་ད་ནངས་པ་ཏེ་ཟླཝ་བཞི་པའི་གི་ཚེས་8འདི་ཏེ་ང་བཅས་ར་ད་དུས་ཅི་ནད་ཡམས་ལས་བརྟེན་ཏེ་སྦེ་རྫོང་ཁག་20ནང་སྨོན་ལམ་ཆེན་པོ་འདི་ཚོགས་མི་ཚུགས་པས་པ་ལགས། ཏེ་ཨ་ནི་གི་ག་ར་གིས་གོ་ཆོདཔ་འབད་ཞིན་ན་ཏེ་ད་རེས་ཚུན་ཚོད་གསུང་ཆོས་གནང་མི་གི་དགེ་རྩ་བསྔོ་ནི་དང་ཏེ་རྫོང་ཁག་20གི་སྨོན་ལམ་ཆེན་པོའི་གི་གོ་ཆོདཔ་སྦེ་ཏེ་ནངས་པ་ཉིནམ་གཅིག་འདི་ང་བཅས་སྨོན་ལམ་ཆེན་པོའི་གི་གསུང་ཆོས་གནང་སྦེ་སྦེ་ཏེ་དགོངས་རྫོགས་ཀྱི་ཏེ་ད་སྐུ་རིམ་གྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ཏེ་མ་གཞི་འདི་ཏེ་ད་འཛམ་གླིང་ནང་གི་ནད་ཡམས་ཀྱི་བྱིའུ་འདི་མ་ཤོར་ཚུན་ཚོད་ཀྱི་ནང་འཁོད་འདི་རྫོང་ཁག་20ནང་གི་གྲྭ་ཚང་ཆོས་སྡེ་འདི་ཚུ་གི་སྐུ་རིམ་འདི་ཏེ་ང་བཅས་རང་རང་སོ་སོའི་ས་གོ་ནང་འཕྲོ་མཐུད་དེ་ར་གནང་སྟེ་སྡོད་འོང་ཟེར་ཞུ་ནི་ལགས། ལགས་སོ་ལགས། ད་ལྟོ་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མགོན་པོ་ཚེ་དཔག་མེད་ཀྱི་བཀའ་དབང་རྒྱང་མཐོང་དང་དེ་བཟུམ་སྦེ་གདོང་དེབ་ཕེབས་བསུ་དེ་དང་འདྲཝ་སྦེ་ཡུ་ཊུབ་ཀྱི་ཐོག་ལས་གནང་མི་འདི་དེ་ཅིག་སྦེ་གནང་ཚར་ཡི་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ང་བཅས་ར་གི་དབང་ཞུ་མི་ཆ་ཁྱབ་ཀྱིས་འབད་དེ་ར་འབད་ཟེར་ཞུ་རུང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་མགོན་པོ་ཚེ་དཔག་མེད་དབྱེར་མེད་ཀྱི་ཐོག་ལས་འབད་ཞིནམ་ལས་ཏེ་བཀའ་དབང་ཞུ་ཞུཝ་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་བཀའ་དབང་གནང་མི་གི་སྐབས་ལུ་དང་པ་ར་ལས་ཚོགས་སློབ་དཔོན་མཆོག་གིས་གསུང་བཤད་གནང་ཡི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་རྗེ་བླ་མའི་གི་དགོངས་རྫོགས་དང་གཅིག་ཁར་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་རྒྱལ་ཁབ་ཀྱི་སྐུ་རིམ་ག་དེ་སྦེ་སྒྲུབ་གནང་ཡི་ག། ཏེ་དེ་བཟུམ་སྦེ་ཏེ་ང་བཅས་ར་མགོན་པོ་ཚེ་དཔག་མེད་ཀྱི་བཀའ་དབང་ཞུ་བའི་སྐབས་ལུ་དང་པ་ར་མནོ་བསམ་ག་དེ་སྦེ་བཏང་དགོཔ་ཨིན་ན། ཏེ་རིམ་པ་བཞིན་དུ་སྦེ་མི་མང་ལུ་གསལ་བཤད་ཕུལ་གནང་མི་གིས་མ་ཚད་ཏེ་བཀའ་དབང་འདི་ཞུ་ཞིནམ་ལས་ང་བཅས་ར་གིས་སྨོན་ལམ་ག་དེ་སྦེ་བཏབ་དགོཔ་ཨིན་ན། ཏེ་བསྔོ་བ་ག་དེ་སྦེ་བསྔོ་དགོཔ་ཨིན་ན། ཏེ་ཧིང་སངས་ས་སྦེ་ང་བཅས་ཀྱིས་མི་མང་ལུ་དེ་སྦེ་གསལ་བཤད་ཕུལ་ཡི་ཟེར་ཞུ་ནི། ཨ་ནི་འབད་ནི་དེ་གིས་ལས་ཚོགས་སློབ་དཔོན་མཆོག་ལས་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ནམ་དང་ནམ་ར་འབད་རུང་ད་རིས་རྐྱངམ་ཅིག་མེན་ལགས། རྒྱལ་ཁབ་ཀྱི་སྐུ་རིམ་གནང་མི་གིས་མ་ཚད་དེ་བཟུམ་སྦེ་བཀའ་སློབ་གནང་ས་ལས་གནང་། དེ་བཟུམ་སྦེ་དེ་དང་འདྲཝ་སྦེ་རྒྱལ་ཁབ་མཐའ་དབུས་མེད་པར་ཞབས་ཀྱིས་བཅགས་ཏེ་སྦེ་ཆོས་གནང་ས་ལས་གནང་། འབད་མི་དེ་གཙོ་བོ་ར་ང་བཅས་ཀྱི་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་མཐའ་དོན་ལུ་གཟིགས་ཏེ་སྦེ་དེ་སྦེ་གནངམ་མས་ཟེར་ཞུ་ནི། ཨ་ནི་འབད་ནི་དེ་གིས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་ལུ་ཡང་མི་སེར་གྱི་མགྲིན་ཚབ་བཟུམ་ཅིག་སྦེ་ང་རའི་ཁ་ཐུག་ལས་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་མ་འོངས་ད་ལས་ཕར་ཡང་དགུང་ལོ་ཁྲི་ཕྲག་དང་འབུམ་ཕྲག་སྦེ་ང་བཅས་ཀྱི་དབུ་བླ་སྦེ་བཞུགས་བཅུག་ཟེར་བའི་གི་སྨོན་འདུན་ཕུལ་ནི་ཨིན་ལགས། ཏེ་དེ་བཟུམ་སྦེ་རྒྱང་མཐོང་དང་ཕེབས་བསུ་དེ་དང་འདྲཝ་སྦེ་ཡུ་ཊུབ་ཀྱི་ཐོག་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀའ་དབང་གནང་མི་སྐབས་ལུ་ག་ར་གིས་ལེགས་ཤོམ་སྦེ་ཞུ་ཞུཝ་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་བཀའ་དབང་ཞུ་མི་ཡོངས་ལུ་བཀའ་དྲིན་ཆེ། བཀྲ་ཤིས་བདེ་ལེགས་ལགས། དབང་འདུས་ཕོ་བྲང་རྫོང་ཁག་དྭངས་ཆུ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒྱལ་སྒྲུང་གི་དོན་ལུ་ས་སྟོང་གཅིག་ཡོད་ཟེར་ཨིན་པས། དེ་འབདཝ་ལས་སྤྲོ་བ་ཡོད་མི་སློབ་རིམ་12པ་མཐར་འཁྱོལ་མི་གློག་རིག་ཀམ་པིའུ་ཊར་ཤེས་ཡོན་དང་རྫོང་ཁ་ཡུ་ནི་ཀོཌ་ཤེས་བྱ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་6པའི་སྤྱི་ཚེས་9ཡི་ནང་འཁོད་རྒེད་འོག་བདག་སྐྱོང་གི་ཡིག་ཚང་ནང་ལུ་བཙུགས་གནང་ཟེར་ཨིན་པས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་འགོ་དཔོན་དང་གཅིག་ཁར་17655124དང་ཡང་ཅིན་རྒཔོ་དང་གཅིག་ཁར་1716376ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་པས། མི་དབང་བདུན། དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་ཞབས་བརྟན་རྩ་གསུམ་ལྷ་ཡི་ལུང་བསྟན། ཨོཾ་བདེ་ལེགས་སུ་གྱུར་ཅིག། གཟི་བརྗིད་འབར་བའི་